སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་ཕྱག་འཚལ་ལོ། ཡ་ད་ད་རེས་ང་བཅས་ར་དཀོན་མཆོག་གསུམ་གྱི་ཡོན་ཏན་དེ་ག་དེ་སྦེ་ཡོད་ག་ཏེ་དེ་གི་སྐོར་ལས་ཏེ་དཀོན་མཆོག་གསུམ་རྗེས་སུ་དྲན་པའི་མདོ་ཟེར་ཏེ་སངས་རྒྱས་ཀྱིས་གསུངས་ཏེ་ཡོད། ཏེ་ཨ་ནི་གི་ནང་ལས་མར་ཚིག་གི་གོ་བ་ཙམ་ཞིག་ང་གིས་ཏེ་ཨ་ཙི་ཅིག་ཁྱེད་ལུ་ཕན་ཐོགས་པ་ཅིན་ཟེར་ཏེ་ཞུ་དོ་ཟེར་ཞུ་ནི། ནང་ལས་ཚིག་རེ་རེ་བཞིན་དུ་གི་གོ་བ་ཏེ་ཨ་ནི་སྦེ་ཨིན་པས་ཟེར་མི་འདི་ང་གིས་ནང་ལས་མར་བཤད་དེ་སྦེ་ཕུལ་ནི་ཨིན། ད་ནང་ལས་མར་ཡོན་ཏན་རྒྱས་པར་བཤད་པ་ཐེག་པ་ཆེན་པོའི་གི་ལུགས་ལྟར་དུ་སྦེ་བཤད་མས། དེ་བཞིན་གཤེགས་པ་དེ་ནི་བསོད་ནམས་དག་གི་རྒྱུ་མཐུན་པ། དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར་མས། ད་ཨ་ནི་ཡོན་ཏན་གཉིས་པོ་འདི་བསོད་ནམས་དག་གི་རྒྱུ་མཐུན་པ་དང་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར་མི་འདི་ཏེ་ཐེག་ཆེན་ཐུན་མོང་མ་ཡིན་པའི་ཡོན་ཏན་དེ་ཨིན་པས། ད་ཨ་ནི་འབདཝ་ད་སངས་རྒྱས་བཅོམ་ལྡན་འདས་དེ་ལུ་ཏེ་ཡོན་ཏན་འདི་བཟུམ་སྦེ་ཡོད་ཟེར་མི་དེ། ག་དེ་སྦེ་བསོད་ནམས་དག་གི་རྒྱུ་མཐུན་པ་ཟེར་མི་དེ་ག་དེ་སྦེ་གོ་ནི་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཀྱིས་སྔོན་སློབ་པ་ལམ་གྱི་གནས་སྐབས་ལུ་སྦྱིན་པ་བཏང་བ་རུ་དང་ཚུལ་ཁྲིམས་བསྲུང་རུ་གསུམ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པའི་སྒོ་ལས་དགེ་བའི་རྩ་བ་དེ་བསགས་པའི་སྐབས་ལུ་ཏེ་ང་བཅས་ར་འབད་བ་ཅིན་ང་བཅས་ན་མ་བཅུག་ང་བཅས་ཚ་མ་བཅུག་ཟེར་ད་ང་བཅས་ར་ཆོ་ག་ཅིག་བཏང་རུང་ཏེ་རང་གི་ན་ཚ་མི་འབྱུང་ནི་གི་བཟུམ་ཅིག་རང་གི་བསམ་པའི་གི་དོན་འགྲུབ་ནི་བཟུམ་ཅིག་དགེ་བ་ཆུང་ཀུ་ཅིག་གི་དོན་ལུ་ཏེ་དགེ་བ་སྒྲུབ་འགྱོཝ་མས་པ། ད་མར་ཐེག་དམན་གྱི་མནོ་བསམ་བཏང་ས་ཅིག་རུང་ཐེག་དམན་གྱི་དགེ་བའི་རྩ་བ་དེ་ཡང་རང་རྐྱངམ་གཅིག་ཇི་སྲིད་འཚོ་བའི་བར་དུ་ཟེར་ནམ་ར་འབད་རུང་ཏེ་རང་རྐྱངམ་གཅིག་འཁོར་བའི་གི་སྡུག་བསྔལ་དེ་ལས་གྲོལ་ནི་གི་དོན་ལུ་ཁོང་ཆ་ཁྱབ་ཀྱིས་དགེ་རྩ་ག་ཅི་ར་སྒྲུབ་རུང་ཨ་ནི་སྦེ་སྒྲུབ་འགྱོཝ་ཨིན། ད་བྱང་ཆུབ་སེམས་དཔའི་གི་དགེ་བའི་རྩ་བ་ཟེར་རུང་འདྲ། སངས་རྒྱས་ཀྱི་སྔོན་སློབ་པ་ལམ་གྱི་གནས་སྐབས་ན་བྱང་ཆུབ་སེམས་དཔའ་སྦེ་བཞུགས་པའི་གནས་སྐབས་ལུ་དགེ་བའི་རྩ་བ་སྦེ་དགེ་བའི་རྩ་བ་སྒྲུབ་པའི་སྐབས་ལུ་དགེ་བའི་རྩ་བ་འདི་ནམ་ཡང་ཏེ་ཟད་པ་མེད་པ་ཏེ་ཟད་ནི་མེདཔ་སྦེ་ཁོ་ར་གི་དགེ་བའི་རྩ་བ་བསགས་པའི་སྒང་ལས་བསྔོ་བ་དེ་ཡང་མཐར་ཐུག་མཐོ་རིས་ཀྱི་དོན་ལུ་ཡང་མ་བསྔོ། ཏེ་ཐེག་དམན་བཟུམ་སྦེ་ང་བཅས་ར་རང་རྐྱངམ་གཅིག་སངས་རྒྱས་པའི་གི་དོན་ལུ་ཡང་མ་བསྔོ། དང་ཐེག་པ་ཆེན་པོའི་དགེ་བའི་རྩ་བ་འདི་ནམ་ར་ག་ཅི་ལོངས་སྤྱོད་ལ་སོགས་པའི་གི་རྒྱུ་ལུ་མ་བསྔོ་ནི་དེ་གིས་སྦྱིན་པ་ལ་སོགས་པའི་གི་བསོད་ནམས་འདི་རྒྱུན་མ་ཆད་པ་དོན་ལུ་ཇི་སྲིད་ནམ་མཁའ་མ་སྟོངས་འཁོར་བ་མ་ཞིག་གི་བར་དུ་སངས་རྒྱས་ཀྱིས་བསགས་ཏེ་སྦེ་སངས་རྒྱས་ཀྱིས་སྦེ་བསྒྲུབས་ཏེ་བཞག་པའི་དགེ་བའི་རྩ་བ་འདི་ནམ་ཡང་ཏེ་ཟད་པ་མེད་ཟེར། དགེ་བའི་རྩ་བ་འདི་ནམ་ཡང་ཟད་པ་མེད་ནི་དེ་གིས་བསོད་ནམས་དག་གི་རྒྱུ་མཐུན་པ་ཟེར་མས། ད་གཞན་གྱི་དགེ་བའི་རྩ་བ་འབད་བ་ཅིན་བསོད་ནམས་དག་གི་རྒྱུ་མཐུན་པ་མེན་མེན་པ། ཏེ་ག་ཅི་སྦེ་ཟེར་བ་ཅིན་དགེ་བ་འདི་བསྒྲུབས་ཏེ་ནམ་ཅིག་གི་ཚེ་དགེ་བ་འདི་ཟད་དེ་འགྱོཝ་མས། ཏེ་སངས་རྒྱས་འདི་འཇིག་རྟེན་གྱི་ཁམས་ནང་ལུ་ནམ་ཡང་ཏེ་འབད་རུང་ཁོ་ར་འཇིག་རྟེན་གྱི་ཁམས་ནང་སེམས་ཅན་གྱི་དོན་ལུ་བཞུགས་ཏེ་སྦེ་ཡོད། ཏེ་སངས་རྒྱས་ཀྱིས་བསྔོ་སྨོན་གནང་མི་སྒང་ལས་ར་ཏེ་ནམ་མཁའ་མ་ཞིག་གི་བར་དུ་ང་གིས་སེམས་ཅན་གྱི་དོན་མཛད་ནི་ཨིན། འཁོར་བ་མ་སྟོངས་ཀྱི་བར་དུ་སེམས་ཅན་གྱི་དོན་མཛད་ནི་ཨིན་ཟེར། སངས་རྒྱས་ཀྱི་ཕྲིན་ལས་ཟེར་མི་འདི་ནམ་ཡང་རྒྱུན་མི་འཆད་པ། སངས་རྒྱས་ཀྱི་ཏེ་མཛད་པ་ཟེར་མི་འདི་ནམ་ཡང་ཏེ་རྒྱུན་མ་ཆད་པ་སྦེ་ཏེ་གནས་མེད་པ། ད་དཔེར་ན་ང་བཅས་ར་ད་ལྟོ་གི་ཏེ་ཞིང་ཁམས་བཟུམ་ཅིག་མནོ་བསམ་བཏང་སྟེ་མི་མཇེད་སྟོང་གསུམ་གྱི་ཞིང་ཁམས་ཟེར་སླབ་མས། ཏེ་མི་མཇེད་སྟོང་གསུམ་གྱི་ཞིང་ཁམས་འདི་སངས་རྒྱས་ཤཱཀྱ་ཐུབ་པའི་གི་གདུལ་ཞིང་ཨིན་པས། སངས་རྒྱས་ཤཱཀྱ་ཐུབ་པའི་གདུལ་ཞིང་འབདཝ་ད་ད་ལྟོ་ཁོ་གིས་སེམས་ཅན་གྱི་འགྲོ་དོན་མཛད་བཞིན་པ་ཡོད། ཏེ་མཛད་བཞིན་པ་ཡོད་པ་ཅིན་སངས་རྒྱས་མ་བཞུགས་པས་ཡ་ཟེར་ཏེ་མནོ་བསམ་བཏང་མས་པ། ཏེ་ང་བཅས་ར་ནང་པའི་གི་ཏེ་ལུགས་ལས་ཏེ་ང་བཅས་ཀྱི་ཏེ་འཛམ་བུ་གླིང་འདི་ཨ་ནི་ཙམ་ཅིག་གིས་མི་དོ་བར་ཏེ་ང་བཅས་ར་སེམས་ཅན་གྱི་ཁམས་འཇིག་རྟེན་གྱི་ཁམས་ཞིང་ཁ་ལུ་དཔེར་ན་ད་ལྟོ་འཛམ་བུ་གླིང་ཨ་ནི་ནང་ལུ་སངས་རྒྱས་ཤཱཀྱ་ཐུབ་པ་མ་བཞུགས། སངས་རྒྱས་ད་ཤཱཀྱ་ཐུབ་པ་མ་བཞུགས་ཏེ་མ་བཞུགས་ཏེ་འབད་རུང་བསྟན་པའི་གནས་ཚད་འདི་མ་རྫོགས་པ་སྦེ་སངས་རྒྱས་ཀྱི་འགྲོ་དོན་བསྐྱངས་པའི་གི་སྐབས་ལས་ར་ཨིན། སྐབས་ར་ཨིན། ད་དེ་སྦེ་འབད་ནི་གིས་སངས་རྒྱས་ཀྱིས་ཀུན་དགའ་བོ་ལུ་ཏེ་སངས་རྒྱས་མྱ་ངན་ལས་འདས་རནམ་ད་ཏེ་མྱ་ངན་མ་བྱེད་ཀུན་དགའ་བོ། སྨྲེ་སྔགས་མ་འདོན་ཀུན་དགའ་བོ། ང་ནི་ཕྱི་མའི་དུས་ཀྱི་ཚེ། དགེ་བའི་བཤེས་གཉེན་ཉིད་སྤྲུལ་ནས། ཁྱེད་ལ་སོགས་པའི་དོན་བྱེད་དོ་ཟེར་གསུངས་ནུག་པ། ཨ་ནི་འབདཝ་ད་མྱ་ངན་འབད་མི་དགོ་པས་ཟེར་ཏེ། ད་ཁྱོད་མྱ་ངན་མ་འབད། ང་གིས་མ་འོངས་པ་ལུ་ང་གིས་དགེ་བའི་བཤེས་གཉེན་ལུ་སྤྲུལ་ཏེ་སྦེ། ང་བླ་མ་དགེ་བའི་བཤེས་གཉེན་ཅིག་ལུ་སྤྲུལ་ཏེ་སྦེ་ཁྱོད་ཆ་ཁྱབ་ལུ་ང་གིས་ཆོས་སྟོན་འོང་ཟེར། ད་ཨ་ནི་འབདཝ་ད་ང་ལུ་ཕྱི་མའི་གི་དུས་ལུ་དགེ་བའི་བཤེས་གཉེན་ལུ་སྤྲུལ་ཏེ་སྦེ་ང་གིས་ཁྱོད་ལུ་ཏེ་ཆོས་སྟོན་འོང་ཟེར་ཏེ་ཨ་ནི་སྦེ་གསུངས་མས་པ། ད་དེ་སྦེ་འབད་ནི་འདི་གིས་ཏེ་ང་བཅས་ར་གི་རྒྱ་གར་འཕགས་པའི་ཡུལ་ལུ་པཎྜི་ཏ་དང་གྲུབ་ཐོབ་ལེ་ཤ་ཅིག་སངས་རྒྱས་ཁོ་ར་གིས་སྤྲུལ་པ་འོང་མས། ད་བོད་ཡུལ་གངས་ཅན་གྱི་ལྗོངས་ལུ་ང་བཅས་སྒྲུབ་བརྒྱུད་ཤིང་རྟ་ཆེན་པོ་བརྒྱད་ཟེར་བཤད་པའི་ཀ་ཆེན་བཅུ་ལ་སོགས་པའི་མཁས་པ་ནམ་མཁའི་སྐར་ཚོགས་བཟུམ་ཅིག་བྱོན་ཏེ་ཡོད། འདི་ཚུ་ག་ར་ཏེ་སངས་རྒྱས་ཀྱི་སྤྲུལ་པ་ལས་བརྟེན་ཏེ་བྱོན་བྱོནམ་ཨིན་པས། དེ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མནོ་བསམ་བཏང་ས་ཅི་རུང་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྗེ་མཁན་རིམ་བྱོན་ད་70ཐམ་པ་བྱོན་པས། དེ་བཟུམ་སྦེ་བསྟན་འཛིན་གྱི་སྐྱེས་བུ་གསར་རྙིང་གི་བསྟན་འཛིན་གྱི་སྐྱེས་བུ་རིས་སུ་མ་ཆད་པ་ཏེ་ག་དེམ་ཅིག་བྱོན་ཏེ་ཡོད། འདི་ཚུ་ག་ར་སངས་རྒྱས་ཀྱི་སྤྲུལ་པ་ཨིན་མས། ད་ཨ་ནི་སྦེ་འབདཝ་ད་ད་ང་བཅས་ར་གི་བསྟན་པ་ཨ་ནི་རྐྱངམ་ཅིག་ལུ་མནོ་བསམ་བཏང་ས་ཅི་རུང་སངས་རྒྱས་ཀྱི་མཛད་པ་འཕྲིན་ལས་འདི་རྒྱུན་མ་ཆད་པ་ཨིནམ་ང་བཅས་ར་གིས་ཧ་གོ་དགོ་པས། ད་དེ་བཟུམ་སྦེ་མ་ཚད་ང་བཅས་ར་གི་འཇིག་རྟེན་ཨ་ནི་ནང་ལུ་ད་ལྟོ་སངས་རྒྱས་ཀྱི་བསྟན་པའི་གནས་ཚད་དེ་བཞུགས་ཏེ་ཡོད། ཏེ་འཇིག་རྟེན་ཁམས་གཞན་ནང་ལུ་ད་ལྟོ་སངས་རྒྱས་སངས་རྒྱས་པའི་སྐབས། ལ་ལུ་ཅིག་ཁར་ལུ་སངས་རྒྱས་ཆོས་ཀྱི་འཁོར་ལོ་བསྐོར་བའི་སྐབས། ལ་ལུ་ཅིག་ཁར་ལུ་སངས་རྒྱས་ཀྱིས་ད་ལྟོ་ཆོས་མེད་པ་སྦེ་སྟོང་པ་ཡོད་པའི་སྐབས། ག་ཅི་བཟུམ་ཡང་གནས་ཚད་འོང་ཟེར་མས། ད་ཨ་ནི་འབདཝ་ད་སངས་རྒྱས་འདི་འཇིག་རྟེན་གྱི་ཁམས་ནང་ལུ་སོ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 ་རང་རང་སོ་སོ་གི་གདུལ་བྱ་གང་ལ་གང་འདུལ་གྱི་ཚུལ་དུ་སྦེ་བསྟན་ཏེ་འོང་། ཨ་ནི་འབདཝ་ད་སངས་རྒྱས་ཀྱི་སྤྲུལ་པ་རྒྱུན་མ་ཆད་པ་ཡོད་ནི་འདི་གིས་ཏེ་ང་བཅས་ར་ད་ལྟོ་ནཱ་ཚིག་གི་ནང་ལུ་བསོད་ནམས་དག་གི་རྒྱུ་མཐུན་པ་ཟེར་མི་འདི་ཨ་ནི་མས། སངས་རྒྱས་ཀྱི་འཇིག་རྟེན་གྱི་ཁམས་ནང་ལུ་རྟག་བུ་ན་བུ་ར་བཞུགས་ཏེ་ཡོད། རྟག་བུ་ན་བུ་བཞུགས་ནི་འདི་གིས་སངས་རྒྱས་འདི་བསོད་ནམས་འདི་ནམ་ར་འབད་རུང་སྔོན་གྱི་བསོད་ནམས་ཁོ་ར་གིས་བསགས་པའི་སྒང་ལས་ར་མཇུག་གི་སྐབས་ལས་ར་བསོད་ནམས་འདི་ནམ་ཡང་མི་ཟད་པ་ཨིན་ཟེར་སླབ་ནི་འདི་གིས་ད་ལྟོ་འབྲས་བུའི་སྐབས་ལུ་ཡང་ནམ་ར་འབད་རུང་བསོད་ནམས་འདི་རྒྱུ་མཐུན་པ་སྦེ་བཞུགས་ཡོད་ཟེར། སངས་རྒྱས་ལུ་རྒྱུ་མཐུན་པ་ནམ་ཡང་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར། དགེ་བའི་རྩ་བ་སངས་རྒྱས་ཀྱི་དགེ་བའི་རྩ་བ་འདི་ང་བཅས་ར་ཡལ་ཏེ་སྦེ་ནམ་ཡང་མི་འགྱོ། ད་ཅི་ཞུ་དོ་བཟུམ་སྦེ་ར་འཁོར་བ་མ་སྟོངས་ནམ་མཁའ་མ་ཞིག་སེམས་ཅན་གྱི་ཏེ་མཐའ་མ་རྫོགས་ཚུན་ཚོད་ལུ་སངས་རྒྱས་ཀྱི་མཛད་པ་འདི་མ་རྫོགས་ནི་འདི་གིས་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར་ཏེ་ཨ་ནི་སྦེ་གསུངས་པས་ཟེར་ཞུ་ནི། ད་ཨ་ནི་ལུ་ཐེག་པ་ཆེན་པོའི་གི་ལུགས་ཨིན་པས། ཏེ་ཨིན་ནི་འདི་ཐེག་པ་ཆེན་པོའི་གི་ལུགས་ལས་ཏེ་ཨ་ནི་སྦེ་དགེ་བའི་རྩ་བ་རྣམས་ཆུད་མི་ཟ་བ་ཟེར། ད་དེ་གི་འོག་ལས་བཟོད་པས་བརྒྱན་པ་ཟེར་གསུངས་ནུག། བཟོད་པས་བརྒྱན་པ་ཟེར་མི་འདི་སྐུའི་གི་ཡོན་ཏན། སྐུའི་གི་སངས་རྒྱས་ཀྱི་སྐུའི་ཡོན་ཏན། སངས་རྒྱས་འདི་བསྐལ་པ་གྲངས་མེད་པ་མང་པོ་གི་བར་ན་ལུ་བཟོད་པ་སྒོམ། བཟོད་པ་སྒོམ་པའི་གི་ནུས་པ་ལུ་བརྟེན་ཏེ་སངས་རྒྱས་ལུ་སྐུ་ལུ་ད་མ་པ་འོག་ལས་ཐོན་དོ། མཚན་དང་དཔེ་བྱད་ཟེར་ཏེ་ངོ་མ་འདི་འོག་ལུ་ཐོན་དོ། ཏེ་ད་ལྟོ་ནཱ་བཟོད་པས་བརྒྱན་པ་ཟེར་མི་འདི་སངས་རྒྱས་ཀྱི་བཟོད་པ་སྒོམ་པའི་གི་འབྲས་བུ་གི་སྐུ་འདི་ད་ག་གིས་ཏེ་མཇལ་ཏེ་ར་འབད་རུང་གནམ་མེད་ས་མེད་ཀྱི་སངས་རྒྱས་འདི་གཞན་དང་མ་འདྲཝ་སྦེ་ཏེ་མཇལ་ཡི་ཟེར་མས། དེ་སྦེ་འབད་ནི་འདི་གིས་སངས་རྒྱས་ཀྱི་སྐུ་ལུ་ཡོན་ཏན་ཨ་ནི་བཟུམ་ཅིག་སངས་རྒྱས་ཀྱི་སྐུ་ཅིག་མཇལ་བ་ཙམ་གྱིས་ར་ང་བཅས་ར་ཆ་ཁྱབ་འཁོར་བ་ལས་གྲོལ་ཚུགསཔ་ཨ་ནི་བཟུམ་མའི་གི་ཡོད་ཟེར་མས། སངས་རྒྱས་ཀྱི་སྐུ་ལུ་ད་ཨ་ནི་བཟོད་པས་བརྒྱན་པ་ཟེར་མི་འདི་ཨ་ནི་མས། བསོད་ནམས་ཀྱི་གཏེར་རྣམས་ཀྱི་གཞི་ཟེར་ཏེ་གསུངས་མས། ཨ་ནི་བསོད་ནམས་ཀྱི་གཏེར་རྣམས་ཀྱི་གཞི། དཔེར་ན་བསོད་ནམས་ཀྱི་གཏེར་ཟེར་བ་ཅིན་བསོད་ནམས་ཀྱི་འབྱུང་ཁུངས། བསོད་ནམས་འབྱུང་བའི་གི་གཞི། ཐམས་ཅད་ཀྱི་གཞི་འདི་སངས་རྒྱས་ཀྱི་སྐུ་འདི་ཨིན་ཟེར་མས། སངས་རྒྱས་ཀྱི་སྐུའི་བ་སྤུ་རེ་རེ་ལུ་ཡང་བསོད་ནམས་ཀྱི་ཚོགས་འདི་ཟད་མི་ཤེས་པའི་གི་བསོད་ནམས་ཀྱི་ཚོགས་ཟད་མི་ཤེས་པ་སྦེ་བསགས་འོང་ཟེར་མས། ཏེ་དེ་སྦེ་འབད་ནི་གིས་སངས་རྒྱས་འདི་བསོད་ནམས་ཀྱི་གཏེར་རྣམས་ཀྱི་གཞི། བསོད་ནམས་ཀྱི་གཏེར་ཟེར་བ་ཅིན་ང་བཅས་ར་དགེ་བའི་རྩ་བ་དགེ་རྩ་ཐམས་ཅད་ཀྱི་གཏེར་བཟུམ་ཅིག་ཨིན། གཏེར་ཟེར་མི་འདི་དགེ་བའི་རྩ་བ་གི་འབྱུང་ཁུངས་བཟུམ་ཅིག་ཨིན། ཨ་ནི་ཆ་མཉམ་གྱི་རྒྱུ་འདི་ཡང་སངས་རྒྱས་ཨིན་ཟེར་མས། ག་དེ་སྦེ་ཨིན་མོ་ཟེར་བ་ཅིན་སངས་རྒྱས་ཀྱི་བ་སྤུ་རེ་རེ་ལུ་ཡང་བསོད་ནམས་ཀྱི་ཚོགས་ཟད་མི་ཤེས་པ་སྦེ་བསགས་ཏེ་བསམ་གྱིས་མི་ཁྱབ་པ་སྦེ་བསགས་ཏེ་ཡོད་པས། ཏེ་དེ་སྦེ་འབད་ནི་གིས་བསོད་ནམས་ཀྱི་གཏེར་རྣམས་ཀྱི་གཞི་ཟེར་མས། དེ་ལས་ནཱ་ལས་མར་དཔེ་བྱད་བཟང་པོ་རྣམས་ཀྱིས་སྤྲས་པ་ཟེར་མས། ཏེ་སངས་རྒྱས་ཀྱི་སྐུའི་ཡོན་ཏན་ཨིན་པས། ད་སྐུའི་ཡོན་ཏན་ང་བཅས་ར་བཅུ་ཕྲག་10་དང་12་རྒྱན་སྤྲས་ཟེར་ཏེ་ཕར་ཏེ་འཇམ་པའི་དབྱངས་ཀྱི་བསྟོད་པ་ནང་ལུ་ཡོད་མེན་ན། ཨ་ནི་བཟུམ་སྦེ་མཚན་བཟང་པོ་32། དཔེ་བྱད་བཟང་པོ་80་ཐམ་པ་ཏེ་ཨ་ནེམ་ཅིག་ཡོད་པས། སངས་རྒྱས་ཀྱི་སྐུའི་ཡོན་ཏན་འདི་བཅུ་ཕྲག་10་དང་12་ཟེར་མས། ཏེ་112་ཡོན་ཏན་112་ཀྱི་ཏེ་སྐུ་ལུ་ཡང་ཨ་ནི་སྦེ་ཡོད་པས་ཟེར་མས། ཏེ་མཚན་དཔེ་བྱད་བཟང་པོ་ཟེར་མི་འདི་ཕར་མཚན་བཟང་པོ་ཟེར་མི་འདི་ད་སྐུའི་ཡོན་ཏན་རགས་པ་རགས་པ་དཔེར་ན་ མགྲིན་པ་ཆོས་ཀྱི་དུང་ལུ། བ་སྤུ་གཡས་སུ་འཁྱིལ་བ་ལུ། སྟེང་སྨིན་མཚམས་ཀྱི་མཛོད་སྤུ་ལུ། དབུ་ཡི་གཙུག་ཏོར་ལུ་ཟེར་མི་འདི་དབུ་ལ་གཙུག་ཏོར་ཞབས་ལ་འཁོར་ལོ་སོགས་ཟེར་ཞབས་ལུ་འཁོར་ལོ་ཡོད་མི་ཏེ་ཨ་ནི་ཕྱག་ཞབས་ལུ་འཁོར་ལོ་ཡོད་མི་གི་ཨ་ནི་ཚུ་ག་ར་རགས་པ་ཆ་ཁྱབ་འདི་ཏེ་མཚན་བཟང་པོ་32ཟེར་མས་པ། ད་ཅི་གྱངས་ཁ་32འདུག། ད་ལྟོ་ནཱ་རེ་རེ་བཞིན་དུ་སེམས་ཁར་ཡང་མི་འོང་སྟེ། ཏེ་ཨ་ནི་སྐུ་ལུ་ཡོན་ཏན་ཨིན་པས། དཔེ་བྱད་བཟང་པོ་80བརྒྱན་པ་ཟེར་མས། ཡང་དཔེ་བྱད་བཟང་པོ་འདི་ཡང་ཏེ་འདི་གི་ཆུང་ཀུ་ད་རུང་ར་གནམ་མེད་ས་མེད་ཕར་ཡོན་ཏན་ཕྲ་བ་སྐུའི་ཡོན་ཏན་ཕྲ་བ་ཨིན་པས། ཨ་ནི་བཟུམ་སྦེ་ཏེ་དཔེ་བྱད་བཟང་པོ་80གིས་སྤྲས་པ་ཡོད་ནི་འདི་གིས་དཔེ་བྱད་བཟང་པོ་རྣམས་ཀྱིས་སྤྲས་པ་ཟེར་མི་འདི་སྐུའི་ཡོན་ཏན། མཚན་རྣམས་ཀྱི་མེ་ཏོག་རྒྱས་པ་ཟེར་མི་འདི་ཡང་ད་ཅི་ཞུ་དོ་བཟུམ་སྦེ་ཏེ་དཔེ་བྱད་བཟང་པོ་80གི་གྲངས་དང་ལྡན་པའི་ཁར་ལུ་མཚན་བཟང་པོ་32ཀྱི་གྲངས་དང་ཡང་ལྡན་པ། ཏེ་མེ་ཏོག་རྒྱས་པ་ཟེར་མི་འདི་ད་དཔེ་བཟུམ་ཅིག་ང་བཅས་ར་མེ་ཏོག་ཁ་རྒྱས་དོ་བཟུམ་སྦེ་སངས་རྒྱས་ཀྱི་སྐུའི་ཡོན་ཏན་འདི་ཚུ་གནམ་མེད་ས་མེད་དགའ་ཏོག་ཏོ་གནམ་མེད་ས་མེད་ཀྱི་ང་བཅས་ར་མཇལ་དགོ་མནོ་སི་སི་ཨ་ནི་བཟུམ་སྦེ་ཡོད་པས་ཟེར་མས། སངས་རྒྱས་ཀྱི་སྐུ་ལུ་ཡང་། སྤྱོད་རིམ་པ་མཐུན་པ་ཟེར་མས། སྤྱོད་རིམ་པ་མཐུན་པ་ཟེར་མི་འདི་སངས་རྒྱས་ཀྱི་སྤྱོད་ལམ་ཨིན་པས། ད་སྤྱོད་ལམ་འགྲོ་བ་འཆག་པ་ཉལ་བ་འདུག་པ་ཟེར་ག་ཅི་ར་འབད་རུང་ང་བཅས་ར་འབད་བ་ཅིན་ཏེ་ཕར་འགྱོ་སྟེ་འབད་རུང་ད་རེས་འདི་ནང་ལུ་བཟའ་བའི་གི་སྤྱོད་ལམ་འདུག་པའི་གི་སྤྱོད་ལམ་ཏེ་དེ་འབད་བའི་སྐབས་ལུ་ཏེ་སྤྱོད་ལམ་ག་ཅི་ར་སྐབས་སུ་ཡང་སངས་རྒྱས་ཀྱི་སྒོ་ལས་སྦེ་འཇའ་ཆི་ཆི་གི་སེམས་ཅན་གྱི་བློ་དང་མཐུན་ཏོག་ཏོ་སྦེ་མཛད་འོང་ཟེར་མི་འདི། སྤྱོད་རིམ་པ་མཐུན་པ་ཟེར་མི་འདི་ཨ་ནི་སྤྱོད་ལམ་ཐམས་ཅད་སྤྱོད་ལམ་བཞི་པོ་ཐམས་ཅད་ཏེ་ཁོ་ར་གིས་བདེ་ཏོག་ཏོ་སྦེ་དགའ་ཏོག་ཏོ་སྦེ་ཏེ་ཨ་ནི་སྦེ་འོང་ཟེར་མས། སྤྱོད་རིམ་པ་མཐོང་ན་མི་མཐུན་པ་མེད་པ་ཟེར་མི་འདི་འདི་དེ་ཡང་སྐུ་ཡི་གི་ད་ང་བཅས་ར་གི་འབད་ཐངས་ཨིན་པས། སྐུ་ཡི་གི་བྱེད་ལས་ཟེར་སླབ་རུང་འདྲ། མཐོང་ན་མི་མཐུན་པ་མེད་པ་ཟེར་མི་འདི་ང་བཅས་ར་གི་སངས་རྒྱས་ཀྱི་སྤྱོད་ལམ་འདི་མཇལ་བལྟ་བ་ཅིན་ཏེ་ཁྲོ་ལོག་ལོག་མ་འཇའ་སི་སི་ཟེར་མི་འདི་མ་པ་ལས་ར་མེད་པར་སངས་རྒྱས་ལུ་གནམ་མེད་ས་མེད་འཇའ་ཆི་ཆི་མཐོང་ན་གནམ་མེད་ས་མེད་ཀྱི་དགའ་ཏོག་ཏོ་ཡོད་ནི་འདི་གིས་མཐོང་ན་མི་མཐུན་པ་མེད་པ་ཟེར། སངས་རྒྱས་ཀྱི་སྐུ་ཡི་གི་བྱེད་ལས་ཨ་ནི་བཟུམ་སྦེ་ཡོད་པས་ཟེར་མས། སྐུ་ཡི་བྱེད་ལས། མཐོང་ན་མི་མཐུན་པ་མེད་པ། དད་པ་སྐྱེ་སི་སི་མོས་གུས་སྐྱེ་སི་སི་ཨ་ནི་བཟུམ་སྦེ་ཡོད་པས་ཟེར་མས། དེ་ལས་དད་པས་མེད་པ་ཟེར་མས། ད་ཅི་འདི་དད་པས་མེད་པ་ཟེར་མས། དད་པས་མེད་པ་རྣམས་མངོན་པར་དགའ་བ་ཟེར། དད་པས་མེད་པ་རྣམས་མངོན་པར་དགའ་བ་ཟེར་མས། དད་པ་གིས་ཀུན་ནས་བསླངས་ཏེ་སྦེ་ང་བཅས་ར་དད་པ་གིས་རང་བཞིན་གྱིས་སངས་རྒྱས་ཀྱི་སྐུ་མཇལ་བའི་སྒང་ལས་དད་པ་གིས་ཀུན་ནས་བསླངས་ཏེ་སྦེ་ཆོས་ཐོབ་ནི་གི་དོན་ལུ་ཏེ་སེམས་ཅན་གྱི་མ་འོངས་པའི་གི་ག་ཅི་ལོ་ཐོབ་ནི་གི་དོན་ལུ་སེམས་ཅན་འདི་ཚུ་ལུ་སྐུ་མཐོང་བ་ཙམ་གྱིས་སངས་རྒྱས་ཀྱི་ཏེ་སྐུ་མཇལ་བ་ཙམ་གྱིས་གནས་མངོན་པར་དགའ་སྟེ་འོང་པས་ཟེར་མས། སེམས་དགའ་སྟེ་སྦེ་འོང་པས་ཟེར་མས། སེམས་ཅན་གྱི་ཏེ་མཇལ་བ་ཙམ་གྱིས་ཏེ་མངོན་པར་དགའ་སྟེ་འོང་པས། ཤེས་རབ་ཟིལ་གྱིས་མི་ནོན་པ་ཟེར་མས། ཤེས་རབ་ཟིལ་གྱིས་མི་ནོན་པ་ཟེར་མི་འདི་ནཱ་ལས་མར་ད་སངས་རྒྱས་བཅོམ་ལྡན་འདས་ཀྱིས་ཤེས་བྱ་ནམ་མཁའ་བཟུམ་སྦེ་གཟུགས་ནས་རྣམ་མཁྱེན་གྱི་ཤེས་བྱའི་གི་ཆོས་ཐམས་ཅད་ཤེས་བྱ་ཐམས་ཅད་མཁྱེན་ནི་འདི་གིས་ཏེ་ཐམས་ཅད་མཁྱེན་པ་འབད་ནི་འདི་གིས་ཤེས་རབ་སྟོབས་ཀྱིས་ཏེ་ག་གིས་ཡང་ཁོ་ཟིལ་གྱིས་མནན་མི་ཚུགས་ཟེར་མས། གང་ཟག་གཞན་ག་གིས་ཡང་ཏེ་སངས་རྒྱས་འདི་འགྲན་བསྡུར་འབད་མི་ཚུགས། ཉན་ཐོས་དང་རང་རྒྱལ་བྱང་ཆུབ་སེམས་དཔའ་ཏེ་དེ་བཟུམ་སྦེ་ལྷ་དང་ཏེ་དྲང་སྲོང་ལ་སོགས་པ་ག་གིས་འབད་རུང་ཏེ་ཁོ་ཟིལ་གྱིས་མནན་མི་ཚུགས་ཟེར་མས། སངས་རྒྱས་འདི་དེ་སྦེ་འབད་ནི་འདི་ཤེས་རབ་ཟིལ་གྱིས་མི་ནོན་པ་ཟེར་མི་འདི་ཨ་ནི་མས། སྟོབས་རྣམས་ལ་བརྫི་བ་མེད་པ་ཟེར་མི་འདི་སངས་རྒྱས་ཀྱི་སྐུ་ཡི་གི་སྟོབས་འདི་གནམ་མེད་ས་མེད་ཀྱི་ཏེ་སྐུ་ཡི་གི་སྟོབས་འདི་འགྲན་ཟླ་དང་བྲལ་བ་ཨིན་ཟེར་མས། ཏེ་སངས་རྒྱས་ཧེ་མ་སངས་མ་རྒྱས་པའི་གི་ཏེ་རྒྱལ་པོའི་གི་སྲས་སྦེ་བཞུགསཔ་ད་ཏེ་ཤཱཀྱའི་གི་བུ་འདི་ཚུ་དང་གཅིག་ཁར་ཤཱཀྱའི་གི་བུ་ཏེ་དཔེར་ན་ད་ལྷས་སྦྱིན་དང་འདི་ཚུ་མས། ང་བཅས་ར་ལེ་ཤ་འདུག་མས། ཤཱཀྱའི་གི་ང་བཅས་ར་འབད་བ་ཅིན་ཤཱཀྱའི་གི་ན་གཞོན་ཤཱཀྱའི་གི་རིགས་ཡོད་མི་གི་ཨ་ནི་ཚུ་དང་སྒྱུ་རྩལ་སྟོབས་རྩལ་འགྲན་མི་སྒང་ལས་ལ་ལུ་ཅིག་གིས་གླང་པོ་ཆེ་མར་བརྡབ་བརྡབ་པའི་ལོ་རྒྱུས། ལ་ལུ་ཅིག་གླང་པོ་ཆེ་འཐུ་བཀོ་བའི་ལོ་རྒྱུས། ད་ཨ་ནི་འབདཝ་ད་བདག་ཅག་གི་སྟོན་པ་གིས་ཏེ་ལགཔ་ར་ཏེ་ཕྱག་ར་མི་ཤེས་པར་ཞབས་ཀྱིས་བླངས་ཏེ་སྦེ་གླང་པོ་ཆེ་འཐུ་བཀོ་བའི་གི་ལོ་རྒྱུས་ཡོད། ཨ་ནི་ཚུ་ག་ར་སངས་རྒྱས་ཀྱི་ སྐུ་ཡི་སྟོབས་ཨིན་པས། ཨ་ནི་སྐུ་ཡི་སྟོབས་འདི་ག་གིས་ཡང་བརྫི་བ་མེད། ག་གིས་ཡང་བརྫི་བ་མེད་ཟེར་མི་འདི་སངས་རྒྱས་ཀྱི་སྟོབས་ལུ་འགྲན་མི་ནུས་ཟེར་མས། སངས་རྒྱས་ཀྱི་སྟོབས་ལུ་སངས་རྒྱས་ཀྱི་སྟོབས་འདི་སྲན་མའི་གི་འབུ་བཟུམ་ཅིག་ཡོད། སྲན་མའི་གི་འབུ་ལས་ཀྱང་ལྷག་པ་ཨིན་ཟེར། ཏེ་ལ་ལུ་ཅིག་ནང་ལུ་སྲན་མའི་འབུ་གི་སྟོབས་མངའ་བ་ཟེར་ཏེ་ཐོནམ་མས་པ། སྲན་མའི་འབུ་ཡི་སྟོབས་ཟེར་མི་འདི་ག་དེ་སྦེ་ཟེར་བ་ཅིན་ང་བཅས་ར་གླང་པོ་ཆེན་ཕལ་པ་10་པ་འདི་ཡང་དཔལ་གྱི་གླང་པོ་ཆེན་གཅིག་འདི་འདྲ་འདྲ་ཨིན་ཟེར། དཔལ་གྱི་གླང་པོ་ཆེན་10་དང་ཚན་པོ་ཆེ་ཟེར་ཏེ་ཨ་ནི་ཚན་པོ་ཆེ་ཆེན་པོ་ཟེར་མི་འདི་ཨ་ནི་འདྲ་འདྲ་ཨིན་ཟེར། དེ་10་ཀྱི་རབ་གནོན་འདྲ་འདྲ་ཨིན་ཟེར། རབ་གནོན་10་ཀྱི་ཡན་ལག་མཆོག་འདྲ་འདྲ་ཨིན་ཟེར། ཡན་ལག་མཆོག་10་ཀྱི་སྟོབས་མཆོག་དང་འདྲ་འདྲ་ཨིན། ཨ་ནི་སྟོབས་མཆོག་10་ཀྱི་ད་དཔལ་གྱི་གླང་པོ་ཆེ་གི་ནུས་པ་འདི་ཨ་ནི་ཡོད་དེ། ཨ་ནི་དཔལ་གྱི་གླང་པོ་ཆེ་ཟེར་མི་འདི་ཨ་ནི་ཨ་ནི་ཚུ་ག་ར་གླང་པོ་ཆེ་གི་གནས་ཨིན་མས། ཨ་ནི་འབདཝ་ད་གླང་པོ་ཆེ་དཔལ་གྱི་གླང་པོ་ཆེ་གི་སྟོབས་དང་སྟོབས་འདི་མངའ་བ་ཨིན་ཟེར་མས། དཔལ་གྱི་གླང་པོ་ཆེ་གི་འདི་ད་གནམ་མེད་ས་མེད་ཨིན་མས། ད་ཕལ་པའི་གླང་པོ་ཆེ་གི་10་ཀྱི་དཔེ་ད་དང་དཔལ་གྱི་གླང་པོ་ཆེ་དེ་ལས་ཚན་པའི་རིམ་པ་བཞིན་དུ་སྲན་མའི་གི་འབུ་ཡི་གི་སྟོབས་མངའ་ཟེར་མི་འདི་དཔལ་གྱི་གླང་པོ་ཆེ་ཡང་མེན་མས། སྲན་མའི་འབུ་ཡི་སྟོབས་ཟེར་མི་འདི་གླང་པོ་ཆེ་འདི་ད་དང་པ་ར་ཕལ་པ་ཨིན་པས། དེ་ལས་དཔལ་གྱི་གླང་པོ་ཆེ། དེ་ལས་གླང་པོ་ཆེ་ཚན་པོ་ཆེན་པོ། དེ་ལས་རབ་གནོན། དེ་ཡན་ལག་མཆོག་སྟོབས་མཆོག་ཟེར་ཏེ་ཨ་ནི་སྦེ། ཨ་ནེམ་ཅིག་གི་བདུན་བདུན་ཟེརཝ་ད་ཏེ་སྲན་མའི་གི་འབུ་ཨིན་པས། ཨ་ནི་སྲན་མའི་འབུ་ཡི་སྟོབས་དང་ད་ཅོག་ར་འཐདཔ་སྦེ་སངས་རྒྱས་ལུ་ལུས་ཀྱི་སྟོབས་འདི་ཨ་ནི་བཟུམ་ཅིག་ཡོད་ནི་འདི་གིས་སྟོབས་རྣམས་ལ་བརྫི་བ་མེད་པ་ཟེར་ཏེ་ཞུ་མི་འདི་ཨ་ནི་སྦེ་ཨིན་ཟེར། སྟོབས་རྣམས་ལ་བརྫི་བ་མེད་པ། སེམས་ཅན་ཐམས་ཅད་ཀྱི་བརྟེན་པ་ཟེར་མི་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་མི་འདི་ད་ཁ་ཙ་ཡང་ལྷ་དང་མིའི་བརྟེན་པ་ཟེར་ཡང་ཐོན། ད་ལྟོ་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་ཡང་ཐོན། ད་ཨ་ནི་འབདཝ་ད་སེམས་ཅན་ལུ་བདེ་སྐྱིད་འབྱུང་བ་ལས་འབྲས་ཀྱི་བླང་དོར་ཐམས་ཅད་དེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་མར་བསྟན། སངས་རྒྱས་ཀྱིས་བསྟན་དགོ་ནི་འདི་གིས་སེམས་ཅན་གྱི་བརྟེན་པ་ཨིན་པས། ད་བརྟེན་པ་ངོ་མ་འདི་ར་ལྷ་དང་མི་གི་བརྟེན་པ་ཁ་ཙ་ཞུ་དོ་བཟུམ་སྦེ་ད་ང་བཅས་ར་ཆོས་སྒྲུབ་མི་འདི་ལྷ་དང་མི་གི་ལུས་རྟེན་གཅིག་པོ་ལས་སྒྲུབ་དགོ། དེ་ནང་ལས་མི་ལྷ་གིས་སྒྲུབ་ཏུ་རུང་བ་ཡང་ཨིན། ལྷ་འདི་དཔེར་ན་ང་བཅས་ར་ཏེ་བདག་ཅག་གི་སྟོན་པ་ད་ལྟོ་ལྷ་ལས་བབས་པའི་གི་ལྷ་བབས་དུས་ཆེན་ཟེར་མི་འདི་ཡང་ཡུམ་སྒྱུ་འཕྲུལ་ལྷ་མཚོ་33་ལུ་སྐྱེས་ཏེ་སྦེ་ཡོད་ནི་འདི་གིས་33་གྱི་ལྷ་ཨིན་པས། ཡུམ་འདི་ཡུམ་33་གྱི་ལྷ་འབདཝ་ད་ཨ་ནི་33་གྱི་ལྷ་ལུ་ཆོས་གནང་སྦེ་ད་ཨ་ནི་སྦེ་ཆོས་གནང་ནི་འདི་འདུག། ཏེ་ལྷ་ལུ་ཡང་འདུག། དེ་བཟུམ་སྦེ་དགའ་ལྡན་གྱི་གནས་ལ་སོགས་པ་ག་ར་ཏེ་ཆོས་གནང་བའི་གི་རྟེན་ཆོས་སྒྲུབ་པའི་གི་རྟེན་ཨིན་པས། ཏེ་ཨ་ནི་ཚུ་ལྷ་གིས་སྒྲུབ་མ་བཏུབ་འདི་མིན་འདུག་ཟེར། ཏེ་ཨ་ནི་འབདཝ་ད་ཏེ་ལྷ་དང་མི་གི་བརྟེན་པ་ཨིན། ད་ལྟོ་ནཱ་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་མི་འདི་སེམས་ཅན་ཐམས་ཅད་ལུ་སངས་རྒྱས་ཀྱིས་མ་པ་དུད་འགྲོ་སེམས་ཅན་ལུ་ཡང་ཆོས་བསྟན་ཏེ་སྦེ་དུད་འགྲོ་སེམས་ཅན་གྱིས་སྒྲུབ་མ་ཚུགས་ཅི་རུང་རྒྱུད་བྱིན་གྱིས་བརླབས་ཏེ་སྨིན་པར་མཛད་དེ་དམྱལ་བ་ནང་ལུ་ཡང་ཏེ་སངས་རྒྱས་ཀྱི་ཐུགས་རྗེ་བྱིན་རླབས་ཀྱི་ལས་བརྟེན་ཏེ་སྦེ་སྐྱབས་མཛད་ནི་དང་ཏེ་དེ་ལས་བརྟེན་ཏེ་ང་བཅས་ར་སངས་རྒྱས་ཀྱིས་སེམས་ཅན་ཐམས་ཅད་ལུ་ཏེ་ད་མ་འབད་མ་ཚུགསཔ་དང་སེམས་ཅན་ཐམས་ཅད་ལུ་སྐྱབས་མ་ཚུགསཔ་མེད་ནི་འདི་གིས་སེམས་ཅན་ཐམས་ཅད་ཀྱི་བརྟེན་པ་ཟེར་ཏེ་ཨ་ནི་སྦེ་སངས་རྒྱས་ལུ་ཏེ་ཨ་ནི་སྦེ་ཞུཝ་མས། བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་མི། བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་མི་འདི་ཐེག་པ་ཆེན་པོའི་གི་དོན་ཨིན་པས། ད་ཐེག་པ་ཆེན་པོའི་གི་ད་ཉན་ཐོས་དང་རང་རྒྱལ་བཟུམ་ཅིག་མནོ་བསམ་བཏང་ད་པ་ཅིན་ཉན་ཐོས་དང་རང་རྒྱལ་འདི་སངས་རྒྱས་ཀྱི་ཏེ་ང་བཅས་ར་ད་རེས་ནངས་པ་སྤྱིར་བཏང་གི་འབད་བ་ཅིན་ཧི་ན་ཡ་ན་ཟེར་སླབ་མས། ཧི་ན་ཡ་ན་ཟེར་མི་འདི་ཐེག་དམན་ཨིན་པས། ཨ་ནི་ཐེག་དམན་གྱི་ལམ་འདི་ལུ་བརྟེན་ཏེ་སྦེ་འགྱོ་བ་ཅིན་སངས་རྒྱས་པའི་ལམ་མེན། ཏེ་སངས་རྒྱས་པའི་ལམ་མེན་པ་ཅིན་འདི་ག་ཅི་སྦེ་བརྟེན་ཏེ་སྦེ་ཨིན་ན་ཟེར་བ་ཅིན་སངས་རྒྱས་ཀྱིས་རེ་ཞིག་ཏེ་ངལ་གསོ་ནི་འཁོར་བ་ལས་གྲོལ་བའི་གི་ལམ་ཨིན་པས། ལམ་འདི་རང་གཅིག་པོ་ཏེ་འཁོར་བ་ནང་ལས་གྲོལ་ཏེ་སྦེ་མཐར་ཐུག་ཏེ་ཟག་མེད་ཀྱི་ཡེ་ཤེས་རྙེད། དེ་ལས་བརྟེན་ཏེ་སྦེ་ལྷག་བཅས་དགྲ་བཅོམ་ལྷག་མེད་ཀྱི་དགྲ་བཅོམ་ཐོབ་སྟེ་སྦེ་ཏེ་མེ་ཤི་དོ་བཟུམ་སྦེ་དང་ཆུ་སྐམ་དོ་བཟུམ་སྦེ་ཁོང་ར་གི་ཁ་ཐུག་ལས་དེ་སྦེ་སྡོད་པས། ཨིན་རུང་ཐེག་པ་ཆེན་པོ་གི་བར་ཏེ་གཟིགས་ཏེ་འབད་བ་ཅིན་སངས་རྒྱས་དེ་ཚུ་གིས་གཟིགས་ཏེ་འབད་བ་ཅིན་འགོག་པ་ཆོས་ཀྱི་དབྱིངས་ལུ་ཏེ་མཉམ་པར་བཞག་སྟེ་སྦེ་ཏིང་ངེ་འཛིན་ལུ་རྣམ་པར་བཞག་སྟེ་སྦེ་སྡོད་འོང་ཟེར། ལོག་སྟེ་སངས་རྒྱས་ཀྱི་སྐུ་ཡི་ལས་ཏེ་འོད་ཟེར་འཕྲོས་ཏེ་སྦེ་ད་རུང་ར་ཐེག་པ་ཆེན་པོའི་ལམ་ལུ་སློབ་སྟེ་མ་གཏོགས་ད་སངས་རྒྱས་མ་ཚུགས་པས། ཏེ་ཨ་ནི་བཟུམ་སྦེ་ད་ལྟོ་ནཱ་བྱང་ཆུབ་སེམས་དཔའི་གི་ལམ་འབད་བ་ཅིན་ཏེ་ང་བཅས་ར་བྱང་ཆུབ་སེམས་དཔའི་ལམ་འབད་བ་ཅིན་ཏེ་སངས་རྒྱས་ཀྱི་ལམ་ངོ་མ་འདི་ཨ་ནི་ཨིན། དང་པོ་བྱང་ཆུབ་སེམས་དཔའི་གི་ལམ་ལུ་བརྟེན་ཏེ་སྦེ་ ཏེ་རིམ་པ་བཞིན་དུ་སངས་རྒྱས་དགོ། ཏེ་དེ་སྦེ་འབད་ནི་དེ་གིས་སངས་རྒྱས་བྱང་ཆུབ་སེམས་དཔའ་ལས་འཁྲུངས་ཤིང་ཟེར་གསུངས་མི་འདི་ཨ་ནི་མས། སངས་རྒྱས་འདི་བྱང་ཆུབ་སེམས་དཔའ་ལས་འཁྲུངས་དགོ་ཟེར། བྱང་ཆུབ་སེམས་དཔའི་གནས་སྐབས་འདི་ཧེ་མ་ཏེ་སྦེ་ཧེ་མ་བྱང་ཆུབ་སེམས་དཔའི་གི་གནས་སྐབས་སྦེ་སྡོད། བྱང་ཆུབ་སེམས་དཔའི་གི་གནས་སྐབས་དེ་ལས་བརྟེན་ཏེ་ཏེ་ཚོགས་བསགས་སྒྲིབ་པ་སྦྱང་། ཏེ་རང་ཅག་གི་ས་ལམ་གྱི་ཡོན་ཏན་ཏེ་སྤང་བྱ་དང་ཐམས་ཅད་སྤང་། ཏེ་རང་གི་ངོ་སྐལ་དུ་གྱུར་པའི་གི་རྟོགས་བྱ་ཐམས་ཅད་རྟོགས་ཏེ་སྦེ་འོང་མི་སྒང་ལས་རིམ་པ་བཞིན་དུ་ས་ལམ་གྱི་ཡོན་ཏན་འདྲེས་ཏེ་སྦེ་འོང་མི་སྒང་ལས་ཏེ་སངས་རྒྱས་འདི་ཡང་ཏེ་སངས་རྒྱས་ཚརཝ་མས། སངས་རྒྱས་ཚརཝ་ད་ཏེ་བྱང་ཆུབ་སེམས་དཔའ་འདི་ལུ་མར་ཆོས་བསྟན་པའི་སྒང་ལས་གཅིག་ལས་བྱང་ཆུབ་སེམས་དཔའ་རྣམས་ཀྱི་ཡབ་འདི་ཡང་སངས་རྒྱས་ཨིན། བྱང་ཆུབ་སེམས་དཔའ་འདི་གཅིག་ལས་འབད་བ་ཅིན་བྱང་ཆུབ་སེམས་དཔའ་སངས་རྒྱས་འདི་བྱང་ཆུབ་སེམས་དཔའ་ལས་འཁྲུངསམ་ཨིན། གཅིག་ལས་འབད་བ་ཅིན་བྱང་ཆུབ་སེམས་དཔའ་འདི་སངས་རྒྱས་ཀྱིས་ཆོས་བསྟན་པ་དེ་ལས་འཁྲུངས་ནི་དེ་གིས་བྱང་ཆུབ་སེམས་དཔའ་རྣམས་ཀྱི་ཡབ་ཟེར་ཏེ་ཞུ་མི་འདི་དེ་ཨིན་པས་ཟེར་ཞུ་ནི་ཨིན། འཕགས་པའི་གང་ཟག་རྣམས་ཀྱི་རྒྱལ་པོ་ཟེར་མི་འདི་ད་ནི་ད་ཐེག་དམན་གྱི་དབང་དུ་བཏང་སྟེ་ཨིན་ཟེར་མས། ཏེ་ཐེག་དམན་གྱི་དབང་དུ་བཏང་པ་ཅིན་ཉན་ཐོས་དང་རང་རྒྱལ་གྱི་འཕགས་པ་འདི་ཚུ་ག་ར་འབངས་བཟུམ་སྦེ་ང་བཅས་ར་མི་སེར་བཟུམ་སྦེ་མི་སེར་བཟུམ་སྦེ་ཨིན། ཏེ་སངས་རྒྱས་འདི་རྒྱལ་པོ་བཟུམ་སྦེ་ཨིན། རྒྱལ་པོ་གིས་འབངས་ལ་བརྩེ་སྟེ་སྦེ་འབངས་ལ་སྐྱིད་སྡུག་གཟིགས་དོ་བཟུམ་སྦེ་ཏེ་ཉན་ཐོས་དང་རང་རྒྱལ་འདི་ཚུ་ལུ་ཡང་ཏེ་སངས་རྒྱས་ཀྱིས་ཁོང་ར་མར་གནས་སྐབས་ཀྱི་སྡུག་བསྔལ་ཞི་བའི་དོན་ལུ་ཏེ་འཁོར་བའི་སྡུག་བསྔལ་ཐམས་ཅད་ལས་གྲོལ་ནི་ཏེ་ཞི་བ་ཏེ་ཐར་པ་ཏེ་རྟག་པ་ཨིན་པས། མཚན་ཉིད་པ་མེན་པས། ཐར་པ་ཏེ་རྟག་པ་བ་དེ་ཐོབ་ནི་གི་དོན་ལུ་ཏེ་མྱང་འདས་དེ་ཐོབ་པའི་ཕྱིར་དུ་སངས་རྒྱས་ཀྱིས་ཆོས་བསྟན་སྦེ་འབདཝ་མས། དེ་སྦེ་འབད་ནི་དེ་གིས་འཕགས་པའི་གང་ཟག་ཉན་ཐོས་དང་རང་རྒྱལ་གྱི་གང་ཟག་རྣམས་ཀྱི་རྒྱལ་པོ་འདི་ཡང་སངས་རྒྱས་ཨིན་ཟེར་ཏེ་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ཨིན། མྱ་ངན་ལས་འདས་པའི་མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་དེད་དཔོན་ཟེར་ཏེ་གསུངས་མས། ད་ཨ་ནི་ང་བཅས་ར་སློབ་པ་ལམ་ལུ་མྱ་ངན་ལས་འདས་པའི་གི་ད་སློབ་པ་ལམ་ལུ་ཞུགས་པའི་གི་གང་ཟག་རྣམས་ཀྱི་དོན་ལུ་ཨིན་པས། རིགས་མ་ངེས་པ། ཏེ་གང་ཟག་རྣམས་ཀྱི་བློ་དང་མཐུན་པ་སྦེ་མྱ་ངན་ལས་འདས་པ་ག་ཅི་གི་མྱ་ངན་ལས་འདས་པ་སྦེ་འགྱོ་སྟེ་འབད་རུང་ད་མྱང་འདས་གསུམ་ཨིན་པས། ད་དཔེར་ན་ང་བཅས་ར་ཉན་ཐོས་ཀྱི་མྱང་འདས་ཐར་པ་གཅིག། དེ་བཟུམ་སྦེ་ང་བཅས་ར་རང་རྒྱལ་གྱི་ཐར་པ་གཅིག། བྱང་ཆུབ་སེམས་དཔའ་རྣམས་ཀྱི་ཐར་པ་གཅིག་ཡོད། ཨ་ནི་མྱ་ངན་ལས་འདས་པའི་གྲོང་ཁྱེར་དུ་ཟེར་མས། མྱ་ངན་ལས་འདས་པ་རང་རང་སོ་སོ་གི་ཉན་ཐོས་ཀྱི་མྱ་ངན་ལས་འདས་པ་ལུ་འགྱོ་དགོ་པ་ཅིན་ཉན་ཐོས་ཀྱི་ལམ་དང་ཉན་ཐོས་ཀྱི་ཁོ་ར་གི་ད་ལམ་ས་ལམ་གྱི་རིམ་པ་འདི་ཚུ་བསྟན། རང་རྒྱལ་གྱི་ལམ་དེ་འབྲས་བུ་ཐོབ་དགོ་མི་ཚུ་རང་རྒྱལ་གྱི་ཁོ་ར་གི་རྣམ་གཞག་འདི་ཚུ་བསྟན་གནང་། དེ་བཟུམ་སྦེ་བྱང་ཆུབ་སེམས་དཔའི་གི་ལམ་ལུ་འགྲོ་བ་རྣམས་བྱང་ཆུབ་སེམས་དཔའི་གི་ལམ་བསྟན་གནང་མི་འདི་ལུ་མྱ་ངན་ལས་འདས་པའི་གྲོང་ཁྱེར་དུ་འགྲོ་བ་རྣམས་ཀྱི་དེད་དཔོན་ཟེར་མས། དེད་དཔོན་ཟེར་བ་ཅིན་ཏེ་ང་བཅས་ར་དཔེ་ད་གྲུ་བཏང་མི་འདི་ལུ་སླབ་ཨིན། གྲུ་བཏང་མི་འདི་གིས་གྲུ་བཏང་མི་མེད་པ་ཅིན་ང་བཅས་ར་ཆ་ཁྱབ་ཏེ་ཁོ་རའི་ག་ཅི་ལོ།